ལགས་སོ། ད་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་ཏེ་སྡེ་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་མ་གཞི་གི་སྤྱིར་བཏང་ག་ར་གིས་མཁྱེན་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རྒྱལ་ཡོངས་ཀྱི་ནང་ལུ་ཏེ་ནད་ཡམས་ཀོ་བིཌ་ཀྱི་ཏེ་སྔོན་འགོག་གི་སྨན་ཁབ་ལས་རིམ་འདི་འགོ་བཙུགས་ཏེ་གིས་འབདཝ་ད་ད་རེས་ཉིནམ་གསུམ་པ་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་འདི་ཏེ་འདི་ལྟ་བུ་ན་བུ་ད་མི་སེར་ཚུ་གིས་ངོས་ལེན་ཚུ་ག་དེ་སྦེ་གནང་དོ་ག་འདི་མཁྱེན་དགོ་པའི་ཁག་ཆེ། དེ་གི་ནང་ལས་ཡང་ཏེ་སྨན་འདི་གིས་ཏེ་རང་གི་གཟུགས་ཁར་ལུ་འཕྲོད་དང་མ་འཕྲོད་པའི་གི་ད་ལོ་རྒྱུས་དང་གནས་ཚུལ་ཚུ་ཡང་ཏེ་དར་ཁྱབ་འདི་ཚུ་ཏེ་ཡར་མར་ཏེ་ལེ་ཤ་ཅིག་ར་འགྱོ་དོ་འབདཝ་ད་ལུ་འདི་ཚུ་ཏེ་ག་དེ་སྦེ་ཏེ་འགྱོ་དོ་ག་དང་དེ་གི་སྨན་བཅོས་ཚུ་ག་དེ་སྦེ་འབད་དོ་ག། དེ་ལས་གསོ་བའི་ལྷན་ཁག་ནང་ལུ་འབད་བ་ཅིན་ཏེ་རྫོང་ཁག་20་གི་ནང་ལས་སྙན་ཞུ་ཚུ་ག་དེ་སྦེ་ཐོབ་སྟེ་ཡོད་ག་འདི་ཚུ་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་དམིགས་བསལ་དུ་ང་བཅས་ཀྱིས་ལས་རིམ་འདི་སྦེ་གོ་སྒྲིག་སྦེ་འཐབ་སྟེ་གིས་སྦེ་ཡོད། ཏེ་འདི་ལུ་ཏེ་མ་པ་ཕྱག་ལཱ་དགའ་བས་ལགས། ཏེ་འདི་ལྟ་བུ་ན་བུ་ཞུ་དོ་ལགས། ཨིན་ཏེ་ར་འབད་རུང་ཏེ་ང་བཅས་ཀྱིས་རྒྱང་བསྒྲགས་ཞུ་བ་འབདན་དུ་རྒྱབ་སྐྱོར་གནང་སྟེ་གིས་སྦེ་ལྟ་བུ་ར་བྱོན་གནང་དོ། ཏེ་མི་རྗེ་གསོ་བའི་བློན་པོ་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། མི་རྗེ་ད་ང་བཅས་ཀྱིས་ད་གནམ་མེད་ས་མེད་ཡར་མར་ཟེར་སླབ་སྟེ་གིས་སྦེ་ཁུངས་མིན་འདུག། ད་དང་པ་འདི་ར་ལགས། ད་རེས་ཉིནམ་གསུམ་པ་འབདཝ་ད་ལུ་ད་མི་ག་དེམ་ཅིག་གིས་ཏེ་སྨན་ཁབ་འདི་ཐོབ་སྟེ་གིས་སྦེ་ཏེ་གྱངས་ཁ་འདི་ག་དེམ་ཅིག་གུ་ལྷོད་ཅི་ག་ཟེར་མི་ཅིག་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ང་བཅས་གསོ་བའི་ལྷན་ཁག་ལུ་ཨ་ནི་གོ་སྐབས་སྦོམ་ཅིག་ཨིན་ལགས། མི་ལུ་གོ་བ་བརྡ་སྤྲོད་སྤྲོད་ནི་འདི་ལགས། ཏེ་ང་བཅས་ར་ད་རྒྱལ་རབས་ནང་ཚུད་པའི་གི་ལས་རིམ་ཅིག་ཨིན་ཟེར་ཞུ་ནི་ལགས། ད་ཧེ་མ་ཨ་ནི་བཟུམ་གྱི་མཛད་ར་མ་མཛད་པས། ཏེ་ད་རེས་མཛད་འབདཝ་ད་ཏེ་མི་སེར་འདི་ཚུ་གིས་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་ཏེ་ད་ལྟོ་ཚུན་ཚོད་ལེགས་ཤོམ་སྦེ་ར་འགྱོ་ཡི་དོ་ཟེར་ཞུ་ནི་ལགས། ད་མི་བསྡོམས་འདི་གིས་འབད་བ་ཅིན་ཏེ་མི་255,000་མ་ལངམ་པ་མ་ལངམ་ཅིག་གིས་ཏེ་ཁབ་བཞེས་ནུག་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་56་དེ་ཅིག་གིས་ཏེ་ད་ལྟོ་ཚུན་ཚོད་བར་ན་ཁབ་བཞེས་ཚར་ནུག་ལགས། ད་འདི་གི་ནང་འཁོད་ནང་ལས་ང་བཅས་ཀྱིས་ཏེ་ཧེ་མ་ལས་ར་རང་ཁབ་མ་བཞེས་པའི་གི་ཧེ་མ་ག་ཅི་གུ་ཅིག་ན་ནི་ཚ་ནི་ཡོད་མི་གི་མི་ངོམ་འབད་བ་ཅིན་ཏེ་55,000་དེ་ཅིག་གིས་བཞེས་ཚར་ནུག་ཟེར་ཞུ་ནི་ལགས། ཨ་ནི་མང་ཤོས་ཅིག་ཏེ་250,000་པ་མ་ལངམ་ཅིག་འདི་ག་ར་ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་མས། འདི་དང་འདྲཝ་སྦེ་ང་བཅས་ར་གི་ཧ་ལམ་7000་དེ་ཅིག་ཏེ་ང་བཅས་ར་གཅིན་སྙི་གི་ནད་གཞི་ཡོད་མི་ཌའི་བི་ཊིས་ཡོད་མི་མས། ཏེ་འདི་ནང་ལས་ད་ས་གོ་སྦེ་བལྟ་བ་ཅིན་མང་ཤོས་ཅིག་ར་ཏེ་ང་བཅས་ར་ཐིམ་ཕུག་ལུ་ཨིན་མས། ཐིམ་ཕུག་ལུ་འབད་བ་ཅིན་བརྒྱ་ཆ་24། ནད་གཞི་ཡོད་མི་གི་མི་ངོམ་བརྒྱ་ཆ་24་དེ་ཅིག་ཏེ་ཐིམ་ཕུག་ལུ་ར་ལས་ར་རྐྱབ་ཚར་ནུག་ཟེར་ཞུ་ནི། ཏེ་ཉུང་ཤོས་འདི་འབད་བ་ཅིན་ཏེ་ང་བཅས་ར་མགར་ས་ཨིན་མས། མགར་ས་ལུ་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ཀླད་ཀོར་40་ལས་བརྒལ་མིན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལོ་གི་ཅིག་མདོར་བསྡུས་ཅིག་སྦེ་ཞུ་གེ་ལགས། ལོ་རྒན་ཤོས་ར་འབད་བ་ཅིན་ཏེ་ལོ་99་ལགས། ཨ་ནི་ད་རེས་བཞེས་ཟེར་ཞུ་ནི། ལོ་99། ཏེ་མ་ཉུང་ཤོས་འདི་འདི་ཏེ་མ་པ་ང་བཅས་ར་18་ཨིན། ལོ་18་ཡར་ལྟབ་སྨན་ཁབ་འདི་ཕུལ་ནི་འདི་གིས་སྦེ། ཏེ་རྒན་ཤོས་ར་འབད་བ་ཅིན་ཏེ་ལོ་99་གིས་སྦེ་བཞེས་ནུག། ཏེ་བརྒྱ་ཆ་ལས་འབད་བ་ཅིན་ཏེ་མང་ཤོས་ཅིག་ལོ་25་དང་44་གི་བར་ན་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་47་དེ་ཅིག་འདུག་ལགས། ད་ཨ་ནི་འབདཝ་ད་མང་ཤོས་ཅིག་ཤོས་མི་མས། དེ་འབད་རུང་ར་རྒན་ཤོས་འབད་བ་ཅིན་ཏེ་99། ཏེ་རྐྱེན་ག་ནི་མ་བྱུང་། ལེགས་ཤོམ་སྦེ་ར་ཁབ་རྐྱབ། གཞན་འདི་ལུ་ཨ་ནི་མགུ་ཏོ་ན་ནི་དང་ཨ་ནི་འདི་ཚུ་ཡང་ག་ནི་མ་བྱུང་སྨ་རེ། ཏེ་ང་བཅས་ཀྱི་སའིཌ་ནང་ལས་ཡར་སོ་ཡི་ཟེར་ཞུ་ནི་ལགས། ལགས་སོ། མི་རྗེ་བཀའ་དྲིན་ཆེ་ལགས། ད་མི་རྗེ་ཅིག་ད་གསོ་བའི་ལྷན་ཁག་གི་ཁ་ཐུག་ལས་ཏེ་འདི་ནང་ལུ་ད་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཏེ་གསོ་བའི་ལྷན་ཁག་གི་ཡོངས་འབྲེལ་ནང་ལས་ཕར་དུས་མཐུན་འབད་དེ་གིས་སྦེ་ད་སྙན་ཞུ་བཀྲམ་སྤེལ་འབད་དེ་གིས་ད་འབདཝ་ད་ལུ་སྨན་ཁབ་འདི་བཙུགས་ཚར་ཞིནམ་ལས་ལགས། ད་རང་གི་གཟུགས་ཁར་འཕྲོད་མ་འཕྲོད་ཀྱི་ད་མགུ་ཏོ་ན་ནི་ལོ། ཁ་ལག་བཅུ་ནི་བཟུམ་འབད་ནི་ལོ། འདྲེ་འབག་ནི་ལོ། རྐང་ཚིགས་ལག་ཚིགས་ན་ནི་ལོ་ཟེརཝ་ད་ལུ་དེ་བཟུམ་མའི་གི་ཉོགས་བཀོད་མི་འདི་བརྒྱ་ཆ་2་དེ་ཅིག་ལས་ར་ཨིན། ཁབ་བཙུགས་མི་ཚུ་གི་གྲས་ལས་2་རྐྱངམ་ཅིག་ཨིན་ཟེརཝ་ད་ལུ་ད་མི་གིས་འདི་ཚུ་བདེན་པ་ཅིག་ག་དེ་སྦེ་བཀོད་དོ་ག་ཟེར། ས་གནས་ཐེམ་ཐེ་ཁ་ལས་ཕར་ག་ར་འདི་ད་མེ་ཆ་ལུ་བརྡབ་སྟེ་ཡོད་པའི་གི་ལོ་རྒྱུས་ཙམ་ལེ་ཤ་ཅིག་ར་གོ་དོ་ལགས། ཨ་ནི་ཅིག་ལགས། ལགས་སོ་ལགས། ད་རང་གི་འཕྲོད་མ་འཕྲོད་འདི་བལྟ་བ་ཅིན་ང་བཅས་ཀྱིས་ད་བརྒྱུད་འཕྲིན་གྱི་ཐོག་ལས་ཀམ་པིའུ་ཊར་གྱི་ཐོག་ལས་ང་བཅས་ཀྱིས་རྩ་བ་ར་མི་སེར་གྱིས་ཧ་གོ་དགོ་མི་འདི་ང་བཅས་ཀྱིས་བེག་སིན་ཁབ་རྐྱབ་སའི་གི་ས་གོ་ངོས་འཛིན་འབད་དེ་གིས་སྦེ་ས་གོ་གཉིས་གཉིས་གསུམ་གསུམ་གྱི་ནང་ལུ་ཌོག་ཊར་རེ་རེ་བཙུགས་ཏེ་གིས་སྦེ་ཡོད་ལགས། ད་ཨ་ནི་འདི་ཚུ་གི་བརྒྱུད་འཕྲིན་འདི་ཚུ་མི་སེར་ལུ་ཕུལ་ཏེ་གིས་སྦེ་ཡོད་ལགས། ད་མི་སེར་གྱིས་ཨ་ནི་བརྒྱུད་འཕྲིན་འདི་བཏངམ་ཅིག་ཌོག་ཊར་འདི་གིས་ཡོངས་འབྲེལ་གྱི་ཐོག་ལས་སྦེ་ཀམ་པིའུ་ཊར་ནང་བཙུགས་ཞིནམ་ལས་འབད་བའི་སྒང་ལས་ཏེ་ཐོ་འདི་ཨ་ནི་སྦེ་བཀལ་ཡི་ཟེར་ཞུ་ནི་ལགས། ད་ཐོ་བཀལ་བཀལ་བ་གིས་ད་ང་བཅས་ཨིང་སྐད་ནང་འབད་བ་ཅིན་མའི་ནར་སྟབས་མ་བདེཝ་ཆུང་ཀུ་ཆུང་ཀུ་ཐོན་ཐོནམ་ཨ་ནི་འདི་ཚུ་འབད་བ་ཅིན་5000་དེ་ཅིག་འདུག་ཟེར་ཞུ་ནི་ལགས། ཨ་ནི་ནང་ལས་མང་ཤོས་ཅིག་ར་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་30་དེ་ཅིག་མགུ་ཏོ་ན་ནི་ཏེ་ང་བཅས་ར་དྲོད་འབར་རྐྱབ་ནི་ཏེ་བཙུགས་སའི་གི་ས་གོ་ནང་ལུ་ཏེ་ན་ནི་འདི་ལགས། ཨ་ནི་འདི་ཨིན་ལགས། ཏེ་ཁ་ཙ་ཌོག་ཊར་ཌ་ཀཱལ་གྱིས་གསུངས་དོ་བཟུམ་སྦེ་ཏེ་ཨ་ནི་འདི་ད་ཀོ་རོ་ན་བཱའི་རཱསི་གི་བཀག་ཐབས་ཀྱི་ཁབ་འདི་རྐྱངམ་ཅིག་མེན་པར་བཀག་ཐབས་ཀྱི་ཁབ་གཞན་ག་ཅི་ར་བཙུགས་རུང་ར་ཏེ་ཨ་ནི་རྟགས་མཚན་འདི་ཨ་ནི་བཟུམ་སྦེ་ར་སྟོན་འོང་ཟེར་ཞུ་ནི་ལགས། མགུ་ཏོ་ན་ནི་དྲོད་འབར་རྐྱབ་ནི་དེ་ལས་ཨ་ནི་ཁབ་བཙུགས་སའི་ས་གོ་ནང་ལུ་ན་ནི་ཅིག་ཨ་ནི་འདི་ཚུ་འདི་ཏེ་གནམ་མེད་ས་མེད་ཨ་ནི་ཨིན་ཟེར་ཞུ་ནི་ལགས། ད་འདི་དང་སྦྲགས་ཏེ་གིས་སྦེ་ང་བཅས་ཀྱིས་སི་རི་ཡས་AEFI ཟེར་སླབ་མི་ལགས། རྟགས་མཚན་གནམ་མེད་ས་མེད་ ད་ཉེན་ཁ་སྦོམ་སྦེ་ཡོད་མི་གི་ག་དེ་སྦེ་ཨིན་ན་ཟེར་བ་ཅིན་ཨ་ནི་བརྟག་དཔྱད་འབད་མི་བརྟག་དཔྱད་འབད་མི་འདི་སོ་སོ་ཊིམ་ཅིག་ར་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཚོགས་ཆུང་ཅིག་ར་བཙུགས་ཏེ་གི་ཡོད་ལགས། ཨིང་སྐད་ནང་འབད་བ་ཅིན་ནའི་ཊེག་ཟེར་སླབ་མས། National Immunization Technical Advisory Group ཟེར་ཚོགས་ཆུང་ང་བཅས་ར་མཁས་མཆོག་འདི་ཚུ་ག་ར་འདི་ནང་བཙུགས་ཏེ་གི་སྦེ་ད་ཨ་ནི་གི་བརྟག་དཔྱད་འབདཝ་ད་ང་བཅས་ར་ཁབ་དང་འབྲེལ་བ་ཡོད་མི་གི་ཏེ་ཉེན་ཁ་སྦོམ་ཅིག་འདི་ཨེ་ན་ཕི་ལེག་སིས་ཟེར་སླབ་མས་ལགས། ད་ཨ་ནི་འདི་མགྱོགས་པ་མགྱོགས་པ་བུང་ཁ་བཟང་བུང་ལེན་མ་ཚུགསཔ་ཨ་ནི་འབད་མི་འདི་ལགས། ཨ་ནི་འདི་ད་ལྟོ་ཚུན་ཚོད་མི་འབུམ་གཉིས་དང་སྟོང་ཕྲག་54ལྷགཔ་ཅིག་གིས་བཙུགས་མི་ནང་ལས་ད་ཨ་ནི་འདི་གཅིག་ལས་བརྒལ་མ་བྱུང་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ཀྱི་སི་ཇར་ཟེར་ང་བཅས་ར་ཨ་ནི་ཕངས་ནད་ཀྱི་ཨ་ནི་བཟུམ་གྱི་སྦེ་གཉིས་བྱུང་ཡི། དེ་རུང་སྔོན་མ་ལས་ར་ཕངས་ནད་ཡོད་མི་གི་མི་ངོམ་ཨིན་མས་ལགས། ཨ་ནི་སི་ཇར་འདི་ཨེ་པི་ལེབ་སི་ཨེ་སོ་སི་ཨེ་ཊེཌ་ཨིན་མས་ལགས། ཧེ་མ་ལས་ར་ཕངས་ནད་ཀྱི་ནད་གཞི་ཡོད་ནི་འདི་གིས་ཏེ་ཨ་ནི་མར་འདྲེན་མི་གིས་སྦེ་ཨ་ནི་སྦེ་འགྱོ་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་འདི་ད་ལྟོ་ཚུན་ཚོད་ཅིག་མ་ཐོན་ཟེར་ཞུ་ནི་ལགས། ད་ཨ་ནི་ཅིག་ཐོན་མི་འདི་ཏེ་རུང་ང་བཅས་ཀྱི་ཌོག་ཊར་འདི་ཚུ་གིས་སྨན་བཅོས་འབད་ག་ར་འབད་འབད་ཏེ་ག་ར་ད་ལྟོ་འདི་སི་ཊེ་བཱལ་ནང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལ་ལུ་སི་ཇར་ཐོབ་མི་ལ་ལུ་ཏེ་ཨ་ཙི་ཅིག་གནམ་མེད་ས་མེད་ཚ་གྱང་ལང་སྟེ་ལ་ལུ་མགུ་ཏོ་གནམ་མེད་ས་མེད་ན་ཨ་ནི་འབདཝ་ད་ཚ་གྱང་ལང་སྟེ་ཀོལ་འབད་དེ་ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ར་ཨ་རྟག་ར་པེ་ར་སི་ཊ་མོལ་ཅིག་བཞེས་ད་པ་ཁྱད་ར་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མང་ཤོས་ཅིག་ང་བཅས་ནང་ལུ་སྟོང་ཕྲག་ལྔ་ཟེརཝ་ད་མི་གིས་ཡ་རྒྱགས་ཚད་ཐོན་དེས་ཟེར་མནོ་དེ་འོང་། མང་ཤོས་ཅིག་ར་བརྒྱ་ཆ་ལས་འབད་བ་ཅིན་འདི་ཏེ་ཧ་ལམ་བརྒྱ་ཆ་90དེ་ཅིག་འདི་ག་ར་ང་བཅས་ར་མགུ་ཏོ་ན་ནི་གྲོད་པ་རྐྱབ་ནི་ཨ་ནི་རྐྱབ་རྐྱབ་པའི་གི་ས་གོ་ནང་ལུ་ལགཔ་ན་ནི་རྐང་ཚིགས་ནང་ཚིགས་ན་ནི་ཅིག་ཏེ་ལ་ལུ་ཁ་ལས་སྐྱུག་ནི་གི་ཨ་ནི་ལས་མ་གཏོགས་ཅིག་གནམ་མེད་ས་མེད་བུང་ལེན་མ་ཚུགས་པར་ཨ་ནི་སྦེ་སྟབས་མ་བདེཝ་འདི་ཅིག་མ་ཐོན་ཟེར་ཞུ་ནི་ལགས། ལགས། ད་མི་རྗེ་ཅིག་འཕྲོ་མཐུད་དེ་ར་ད་དོགས་པ་ཅིག་ག་ཅི་སེལ་དགོ་ནི་བཟུམ་ཅིག་འདུག་ཟེར་བ་ཅིན་ད་ལོགས་ཅིག་ཁ་ལས་ཏེ་མི་རྗེ་བློན་ཆེན་དང་མི་རྗེ་གསོ་བའི་བློན་པོ་གཉིས་ཆ་ར་གིས་ར་ཏེ་འདི་བཟུམ་ལུ་ཏེ་རང་གི་གཟུགས་ཁ་ལུ་འདི་བཟུམ་གྱི་རྟགས་མཚན་བྱུང་པ་ཅིན་སྨན་འདི་གིས་ཕན་པའི་གི་བརྡ་ཅིག་ཨིན་གསུངས་པའི་གི། ལོགས་ཅིག་ཁ་ལས་འབདན་འདི་བཟུམ་མ་འཕྲོད་པའི་གི་བརྡ་མཚོན་ཅིག་བཟུམ་ཅིག་ཡང་དར་ཁྱབ་འགྱོ་ནི་བཟུམ་ཅིག་འདུག། འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། ཨ་ནི་འདི་ད་མ་པ་སྨན་ཚུ་བཙུགས་པའི་སྒང་ལས་ཨ་ནི་ཀོ་རོ་ན་བཱའི་རཱསི་འདི་ཀོ་རོ་ན་བཱའི་རཱསི་གི་ནད་འབུབ་འདི་བཙུགསཔ་མས་པ་ལགས། ཨ་ནི་འབདཝ་ད་ལུ་ཏེ་རང་གི་བོ་ཌི་གི་ཨིང་སྐད་ནང་འབདན་རེསི་པོནསི་ཟེར་སླབ་མས་ལགས། ཨ་ནི་མས་ལགས། ད་ཨ་ནི་འབདཝ་ད་མང་ཤོས་ཅིག་གིས་རུང་ཕིལ་འབད་འོང་། ལ་ལུ་གིས་འདི་མི་འབད་པ་ལགས། ཨ་ནི་འབདཝ་ད་ཨ་ནི་འདི་ཚུ་འདི་ཏེ་ད་ཨ་ནི་ཀོ་རོ་ན་བཱའི་རཱསི་གི་སྨན་ཁབ་ཀྱིས་རྐྱངམ་ཅིག་མེན་ཟེར་ཞུ་ནི་ལགས། རྟགས་མཚན་འདི་ཨ་ནི་སྨན་ཁབ་གཞན་གྱིས་ཨ་ནི་སེམ་སྦེ་ར་ལགས། སིམ་ཊམསི་འདི་ཚུ་སེམ་སྦེ་འོང་ཟེར་ཞུ་ནི་ལགས། ད་ང་བཅས་ལུ་ཐོ་བཀལ་དགོ་མི་འདི་ག་ར་ཐོ་བཀལ་ཟེར་མི་འདི་དོ་རུང་ད་མ་སྟབས་མ་བདེཝ་རེ་མི་ཐོན་ག་མནོ་སྟེ་གིས་ཨ་ནི་གི་ཚ་གྱང་འབག་སྟེ་གིས་ཏེ་ག་ར་ཐོ་བཀལ་ཞིནམ་ལས་ཨ་ནི་ཐོ་བཀལ་མི་ཡོད་ཚད་ཅིག་ང་བཅས་ཀྱི་ལུང་ཕྱོགས་གསུམ་ནང་ལུ་ཌོག་ཊར་མཁས་མཆོག་བཙུགས་ཏེ་གིས་སྦེ་ཡོད་ལགས། རི་ཇི་ནཱལ་ནའི་ཊེག་ཟེར་ལགས། ཨ་ནི་མཁས་མཆོག་འདི་ཚུ་གིས་ཡོད་ཚད་ཅིག་ཏེ་ཁོང་གིས་ཞིབ་དཔྱད་འབད་དེ་གིས་སྦེ་ཏེ་འདི་འོས་འབབ་འདུག་ག་མིན་འདུག་ག་སི་རི་ཡསི་ཨིན་མས་ག་མེན་མས་ག་མི་འདི་ཚུ་ཊེ་ལི་ཕོན་བཏང་ག་ར་བརྟག་དཔྱད་འབད་ཡོད་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཏེ་ད་ལྟོ་འོས་འབབ་ཡོད་མི་ངོ་མ་ཨེ་ན་ཕི་ལེག་སིས་འདི་ཏེ་གཅིག་ལས་བརྒལ་མེད། དེ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་ཟེར་ཞུ་ནི་ལགས། ལགས། ད་ཞོར་ཁར་ཅིག་ཨ་ནི་ཞུ་ནི་མས་ལགས། ད་ད་རེས་ནངས་པ་ད་ཅི་ཁམས་ཅིག་ཁ་ལས་གནམ་མེད་ས་མེད་དར་ཁྱབ་འགྱོ་དེས་ལགས། ད་ད་རུང་དེ་ལྟཝ་ནང་གཞུང་དང་གསོ་བ་ལྷན་ཁག་གིས་ད་གནས་ཚུལ་འདི་ཚུ་ཡིབ་བཞག་དོ་བཟུམ་སྦེ་ད་ལོགས་ཅིག་ཁ་ལས་མི་གཅིག་དེ་ཅིག་ལུ་སྟབས་མ་བདེཝ་བྱུང་ཡི་ཟེར་བའི་གི་འདི་བདེན་པ་ཡོད་ག་མེད་ག་ཅིག་ག་ཅི་སྨོ། ང་བཅས་ད་རེས་ནངས་པ་འདི་བཟུམ་གྱི་གནས་སྟངས་ནང་གནས་ཚུལ་རྫུན་མ་དར་ཁྱབ་འབད་ནི་འདི་གནམ་མེད་ས་མེད་མགྱོགས་པས་པ་ལགས། ལགས་ལགས། ལགས་ལགས། ཨ་ནི་འདི་ཁྲིག་ཁྲི་ང་བཅས་ར་ཡང་ཧ་མི་གོ་ཡ་ལགས། ག་ཏེ་ལས་འོངམ་ཨིན་ན། ད་ཨ་ནི་འབདཝ་ད་ང་བཅས་ཀྱི་ཧོངས་ལས་འདི་ང་བཅས་ཀྱིས་ད་ང་བཅས་ཀྱིས་སྒྲིག་གཞི་ཅིག་སྒྲིག་སྟེ་ཡོད་ལགས། ང་བཅས་ར་བ་ཛ་ལྔ་ལུ་ང་བཅས་ཀྱི་ཨ་ནི་སིསི་ཊམ་འདི་ལགས། བྷུ་ཊཱན་ཝེག་སིན་སིསི་ཊམ་འདི་ང་བཅས་བ་ཛ་ལྔ་ལུ་གི་ག་དེམ་ཅིག་ད་རེས་ཀྱི་ཉིནམ་འདི་གི་ནང་ཐོ་བཀལ་ཁབ་རྐྱབ་ནུག་ག། ཨ་ནི་གི་མི་ངོམ་གྱི་ཌེ་ཊ་འདི་བཏོན་ཞིནམ་ལས་སྦེ་ཏེ་འདི་ཨེ་ན་ལའིཛ་འབད་སྦེ་འདི་ནང་ལས་སྟབས་མ་བདེཝ་ག་དེམ་ཅིག་བྱུང་ནུག་ག། ས་གོ་ག་ཏེ་ལས་ག་ཏེ་ནང་ལུ་ག་དེམ་ཅིག་རྐྱབ་ནུག་ག། ཨ་ནི་ག་ར་ཞིབ་དཔྱད་འབད་ཞིནམ་ལས་ཏེ་བ་ཛ་དྲུག་ཀྲིག་ཀྲི་ལུ་ངེ་གི་ཡར་ཡིག་ཚང་ནང་སྦེ་ཏེ་ང་བཅས་ག་ར་འཛོམས་ཏེ་གིས་སྦེ་ཏེ་འདི་ག་ར་ཞིབ་དཔྱད་འབད་ཡོད་ལགས། བདེན་མས་ག་མི་བདེན་མས་ག་ག་དེ་སྦེ་ཨིན་མས་ག་གནས་སྟངས་ག་དེ་སྦེ་འགྱོ་ཡི་ག། ད་རེས་ཏེ་གཞན་དེ་ལུ་ང་བཅས་ར་ལཱ་འབད་མི་འདི་ཚུ་བཞེས་སྒོ་ག་དེ་སྦེ་ཐོབ་ཅི་ག་ལས་འགོ་བཙུགས་ཏེ་གིས་སྦེ་སྨན་ཁབ་འདི་གིས་སྟབས་མ་བདེཝ་ག་དེ་སྦེ་ཐོན་ནུག་ག་ཚུན་ཚོད་ཏེ་ང་བཅས་ཀྱིས་ག་ར་དབྱེ་ཞིབ་འབད་དེ་གིས་སྦེ་འབད་ཡོད་ལགས། ཏེ་འདི་དང་འདྲཝ་སྦེ་ད་རེས་མ་པ་མི་སེར་གྱིས་ག་དེ་ཅིག་མཁྱེན། ང་བཅས་ར་མི་རྗེ་བློན་ཆེན་ཟུར་བཞག་ནང་བཞུགས་ཏེ་ཡོད་ལགས། ཟུར་བཞག་ནང་བཞུགས་ཏེ་གིས་འབད་རུང་ར་ཏེ་ང་བཅས་ར་ཨ་ནི་ཕར་ཝེག་སི་ནེ་ཤཱན་པོསཊ་1,200ལྷགཔ་ཅིག་ཡོད་ལགས། ཨ་ནཱ་གི་མི་ངོམ་རེ་རེ་ང་བཅས་ཀྱིས་ གུ་རུབ་ཅིག་བཟོ་སྟེ་ཡོད་ལགས། ཝཊསི་ཨེཔ་གུ་རུབ་ཅིག་བཟོ་སྟེ་གི་སྦེ་མི་སྡེ་བརྡ་བརྒྱུད་ཀྱི་གུ་རུབ་ཅིག་བཟོ་ཞིནམ་ལས་སྦེ་ཨ་ནི་ནང་ལུ་ཏེ་མི་རྗེ་བློན་ཆེན་གྱིས་འཕྲལ་འཕྲལ་ར་མར་ཧ་ལམ་ཅིག་ཏེ་ག་ར་ལུ་ཁོང་གིས་བསླབ་བྱ་འདི་ཚུ་གནང་སྟེ་ར་ཡོད་ལགས། ཏེ་སྟབས་བདེཝ་མ་བདེཝ་འདི་ཚུ་ག་ར་བློན་ཆེན་གྱིས་ཏེ་ཟུར་བཞག་ནང་ལས་ར་ཁོང་ལུ་ཊེ་ལི་ཕོན་བཏང་ག་དེ་སྦེ་འབད་དོ་ཟེར། ཏེ་ཨ་ནི་སྟབས་བདེཝ་མ་བདེཝ་མེ་ཌི་ཀཱལ་ཨེཌ་ཝའིསི་འདི་ཚུ་གནང་། ཨ་ནི་འདི་ཚུ་ག་ར་ཏེ་ད་ལྟོ་བློན་ཆེན་གྱིས་གནང་སྟེ་གི་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རུང་ང་བཅས་ནཱ་ནའི་ཊེཀ་ལུ་ཡང་གནམ་མེད་ས་མེད་ད་གནམ་མེད་ས་མེད་ཕན་སྦོམ་སྦེ་ཐོགས་ཅི་ཟེར་ཞུ་ནི་ལགས། ལགས། ད་མི་རྗེ་བློན་ཆེན་ཁོ་ར་ཡང་རུང་ཊེཀ་ནི་ཀཱལ་ཨེགསི་པརཊ་ཅིག་སྦེ་འབདཝ་ད་ལུ་ཨ་ནི་ནང་ལུ་གནམ་མེད་ས་མེད་མཁས་མཆོག་ཅིག་སྦེ་འབདཝ་ད་ལུ་ད་ཨ་ནི་གིས་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཐོབ་ཅི་ཟེར་ཞུ་ནི་ལགས། ལགས། ད་ཅི་ད་གནད་དོན་སོ་སོ་གུ་མ་འགྱོ་ཧེ་མ་ལུ་ཅིག་ད་འཕྲོ་མཐུད་དེ་ར་ལགས་འདི་ནང་ལུ་ད་སྨན་ཁབ་འདི་གིས་ར་ང་ཚུ་ལུ་འཕྲོད་མ་འཕྲོདཔ་གི་ལོ་རྒྱུས་སླབ་འབདཝ་ད་ལུ་ད་ལ་ལུ་ཅིག་རང་གི་སེམས་ཀྱིས་ར་བཟོ་དོ་བཟུམ་མའི་གི་ཅིག་ཡང་ལོ་རྒྱུས་ལེ་ཤ་ཅིག་ར་གོ་དོ་ལགས། ད་ཨ་ནི་འབདཝ་ད་ལུ་ད་དང་པ་འདི་ནང་ལུ་སྤྱིར་བཏང་ད་ཅི་ང་བཅས་མི་མང་ཡོངས་ལུ་ཏེ་ད་ལྟོ་འདི་འཕྲོ་མཐུད་དེ་འབད་དགོ་པའི་ལེ་ཤ་འདུག། ད་ཨ་ནི་འབདཝ་ད་ལུ་འདི་ག་དེ་སྦེ་འབད་དགོཔ་ཨིན་ན་ཅིག་ལགས། ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ད་རུང་ཨ་རྟག་ཨ་ནི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ལགས། ཨ་ནི་ཨིང་སྐད་ནང་འབད་བ་ཅིན་མོསཊ་ཀོ་མཱན་ཨ་རྟག་ར་ཨ་ནི་ཐོན་མི་ལགས། མགུ་ཏོ་ན་ནི་ཕི་བར་དྲོད་འབར་རྐྱབ་ནི་གི་དེ་ལས་ཨ་ནཱ་ལགཔ་ནང་ཁབ་བཙུགས་པའི་སྒང་ལས་ན་ར་ན་འོང་ལགས། ཨ་ནི་ན་མི་འདི་ཚུ་འབད་བ་ཅིན་ཏེ་རུང་ཁ་ཙ་ཌོག་ཊར་ཌ་ཀཱལ་གྱིས་གསུངས་དོ་བཟུམ་སྦེ་རང་ཨ་རྟག་པེ་ར་སི་ཊ་མོལ་ཅིག་ཟ་འབད་བ་ཅིན་བཏུབ་ལགས། ད་ཚ་གྱང་ལང་དགོ་མི་སྦོམ་འདི་ར་བུང་ལེན་མ་ཚུགས། དེ་ལས་སྐྱོམ་བསྡམས་ཏེ་འོང་། དེ་ལས་ཨ་ནི་པ་ར་པོ་རོ་ཐོན་ཏེ་གི་འོང་འབད་བ་ཅིན་ཏེ་ཨ་ནི་འདི་གནམ་མེད་ས་མེད་ཚ་གྱང་ལང་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་སྨན་ཁབ་འདི་ཁབ་བཙུགས་ཚར་བའི་མཇུག་བསྡུཝ་ད་ལུ་ཨ་ནི་མཱརཀ་མ་འབད་བའི་གི་ཧེ་མ་ར་ང་བཅས་ཀྱི་པོསི་ཊར་ཅིག་ནང་ལུ་ཌོག་ཊར་གྱི་མིང་བཀལ་ཏེ་གི་ཡོད་ལགས། ད་ཨ་ནི་ཌོག་ཊར་འདི་ཨ་ནི་ས་གོ་གཉིས་གསུམ་རྐྱངམ་ཅིག་བདག་འཛིན་འབད་ཡོད་ལགས། ཁོ་ག་ར་མེན་ལགས། ཨ་ནི་འབདཝ་ད་ཏེ་ཁོ་ལུ་ཁོ་གི་ནམ་བར་འདི་ནོཊ་འབད་ཞིནམ་ལས་ཏེ་ཁོ་ལུ་འདི་འཕྲོ་ལས་ར་ཏེ་སྤྲོད་ནི་འདི་སླབ་ནི་འདི་ཁག་ཆེ་ལགས། ད་འདི་དང་འདྲཝ་སྦེ་ང་བཅས་ཀྱིས་ཁབ་མ་བཙུགས་པའི་གི་ཧེ་མ་གསོ་བའི་གི་ལས་བྱེདཔ་གིས་སྦེ་དྲི་བ་དྲིས་ལན་གྱི་ལས་རིམ་ཅིག་ཡོད་ལགས། ཆུང་ཀུ་ཅིག་འབད་མི་ཅིག་ཨིང་སྐད་ནང་འབད་བ་ཅིན་པྲི་སི་ཀི་རི་ནིང་ཟེར། ཁབ་མ་བཙུགས་པའི་ཧེ་མ་ནང་ཨ་ནི་ནང་ལུ་ཡང་ཏེ་ག་དེ་དྲག་དྲག་ཅིག་ཏེ་འདི་ནང་ལུ་ནད་གཞི་རེ་ཡོད་འབད་བ་ཅིན་ཏེ་རང་གི་ནདཔ་གི་རང་གི་ཀི་དེབ་འདི་འབག་འོང་ནི་ཁག་ཆེ། རང་གིས་སྨན་ཟ་བ་ཅིན་སྨན་གྱི་ཁབ་ཀི་དེབ་འདི་ཚུ་འབག་འོང་ནི་གི་ཡིག་ཐོག་ཡིག་ཆ་འདི་ཚུ་འབག་འོང་ནི་གི་ཁག་ཆེ། ཨ་ནི་འདི་ཚུ་ག་ར་གོ་བ་བརྡ་སྤྲོད་ཟེར་ག་ར་ཁོང་ལུ་སྤྲོད་ད་པ་ཅིན་ཏེ་ཁོང་གིས་སྦེ་ཞིབ་དཔྱད་འབད་ཞིནམ་ལས་ནཱ་རྐྱབ་བཏུབ་པས་ཟེར་བ་ཅིན་རྐྱབ་བཏུབ། དེ་མེན་པ་ཅིན་སྨན་ཁང་ནང་འགྱོ་གེ་ཟེར་བ་ཅིན་ཨ་ནི་སྦེ་ཁབ་ཕྱེ་སྟེ་གི་སྦེ་བཏང་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་མི་སེར་ལུ་ག་དེ་དྲག་དྲག་ཅིག་ཏེ་ཡི་གུ་ཡོད་པ་ཅིན་འཕྲལ་འཕྲལ་འོངམ་ད་སྨན་ཟ་བའི་ཟེར་སྨན་ག་ཅི་སྨོ་ཟེར་མི་ཤེས་པས་ཟེར་མེན་པར་ཨ་ཙི་ཡི་གུ་འདི་ཚུ་ག་ར་བསྣམས་བྱོན་པ་ཅིན་ཏེ་ཨ་ནི་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ལགས། ད་ཅི་མང་ཤོས་ཅིག་གིས་ད་དེ་སྦེ་མས་ལགས། ད་རུང་ཁབ་བཙུགས་ཚར་མི་ཁབ་བཞེས་ཚར་མི་ཚུ་གིས་ད་ཁོང་ར་གི་རང་ཅག་གི་བསམ་སྦྱོར་བཟུམ་ཅིག་མས་ལགས། ད་འདི་ནང་ལུ་ཏེ་སྐར་མ་30་དེ་ཅིག་སྡོད་མི་གིས་ཏེ་འདི་ནང་ལུ་ཏེ་གནམ་མེད་ས་མེད་ཏེ་ག་ནི་ཡང་རྟགས་མཚན་ཚུ་མ་བྱུངམ་འབདཝ་ད་ལུ་ཧེང་སྐལ་ས་གོ་རྐྱངམ་ཅིག་ཏེ་མི་གཞན་མི་འོང་ནི་ཚུ་ཡང་ཏེ་འདི་ནང་ལུ་ཏེ་ས་གོ་གིས་གང་སྟེ་གི་སྦེ་སྟབས་མ་བདེཝ་ཐོནམ་མས། ད་ནཱ་གསོ་བའི་ལྷན་ཁག་གིས་འབད་རུང་ར་ཏེ་སེན་ཊར་འདི་ཚུ་ནང་ལུ་མང་ཤོས་ར་རྟགས་མཚན་འདི་ཚུ་ཏེ་ཆུ་ཚོད་24་དང་48་ཀྱི་ནང་འཁོད་ལུ་ཐོན་འོང་ཟེརཝ་ད་ལུ་དེ་ཅིག་སྐར་མ་30་དེ་ཅིག་སྒུག་བཞག་དགོཔ་འདུག་ག་ཟེར་མི་ཅིག་མས་ལགས། ལགས་ལགས། ད་རུང་སྐར་མ་30་དེ་ད་རུང་མཁས་མཆོག་གི་རེ་ཀོ་མེན་ཌེ་ཤཱན་ཨིན་ཟེར་ཞུ་ནི་ལགས། ཁོང་ར་ང་བཅས་ར་ཨིམ་མུ་ནའི་ཟེ་ཤཱན་སྨན་ཁབ་ཀྱི་མཁས་མཆོག་གི་ཏེ་རེ་ཀོ་མེན་ཌེ་ཤཱན་ཨིན་མས་ལགས། ད་ཨ་ནི་དེ་ག་ཅི་སྨོ་ཟེར་བ་ཅིན་སྟབས་མ་བདེཝ་སྦོམ་ཨེ་ན་ཕི་ལེག་ཊིག་རི་ཨེག་ཤཱན་སྦོམ་འདི་ཐོན་པ་ཅིན་ཨ་ནི་གིས་མང་ཤོས་ཅིག་ར་ཨ་ནི་ནང་འཁོད་ནང་ཐོན་འོང་ཟེར་ཞུ་ནི་ལགས། གྷན་ཊ་ཕྱེད་ཀྱི་ནང་འཁོད་ནང་ལུ། དཔེར་ན་རང་ལུ་ཨ་ནི་སྨན་ཁབ་འདི་རང་ལུ་མ་འཕྲོད་པ་ཅིན་ཏེ་ཨ་ནི་གྷན་ཊ་གསུམ་གྱི་ནང་འཁོད་ནང་འབད་གྷན་ཊ་གསུམ་མེན་ད་30་མས། སྐར་མ་30་གི་ནང་འཁོད་ནང་འབད་བ་ཅིན་ཏེ་འདི་འཕྲོ་ལས་ར་ཐོན་འོང་ལགས། ཨ་ནི་འབད་ནི་འདི་གིས་ཏེ་ཨ་ནི་སྐར་མ་30་འདི་ཏེ་ང་བཅས་ཨོབ་ཟརབ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ནང་ལུ་གཅིག་འདི་ད་མ་པ་ང་བཅས་ཀྱི་གསོ་བའི་ལྷན་ཁག་གི་ཧོངས་ལས་གོ་བ་བརྡ་སྤྲོད་སྤྲོད་དེ་ར་ཡོད་ལགས། སྨན་ཁབ་འདི་ད་རིས་གནང་མི་འདི་ང་བཅས་ཀྱིས་ཌོསི་གཉིས་ཟེར་ཚར་གཉིས་རྐྱབ་དགོ་ཟེརཝ་ད་ལུ་འགོ་དང་པ་འདི་ད་རིས་རྐྱབ། གཉིས་པ་འདི་ནངས་པ་གནངས་ཚེ་བདུན་ཕྲག་བརྒྱད་དང་12་ཀྱི་སྦུག་ན་བཞེས་ནི་ཨིན་ལགས། ད་རིས་བཞེས་ནི་མེན་ལགས། ལགས། ཨ་ནི་འདི་ཏེ་ག་དེ་དྲག་དྲག་ཅིག་ཐུགས་ཁར་བསྣམས་གནང་ཟེར་ཞུ་ནི་ལགས། ད་སྨན་ཁབ་གཉིས་རྐྱབ་དགོཔ་ནང་ལས་ད་རིས་འགོ་དང་པ་འདི་ད་རིས་རྐྱབ། གཉིས་པ་འདི་ནངས་པ་གནངས་ཚེ་བདུན་ཕྲག་བདུན་བརྒྱད་དང་12་ཀྱི་བར་ན་རྐྱབ་ནི་འདི་ད་ཨ་ནི་ཨིན་ཟེར་ཞུ་ནི་ལགས། གཉིས་ཆ་ར་ད་རིས་ལེན་ནི་མེན་ལགས། ལགས། འོང་ལགས། ལགས་ལགས། བཀའ་དྲིན་ཆེ། ལགས། ད་ཅི་ལགས་མི་རྗེ། ད་ང་བཅས་བརྡ་བརྒྱུད་ནང་ལཱ་འབད་མི་ཅིག་སྦེ་ལ་ལུ་ད་གཡུས་ཁ་ལས་ཏེ་ཁྲོམ་ཁར་སྡོད་མི་ཅིག་སྦེ་འབདཝ་ད་ལུ་མང་ཤོས་ཅིག་གིས་དོགས་པ་ཅིག་ལགས། ད་རེས་སློབ་ཕྲུག་ལུ་འདི་ཚུ་གིས་མང་ཤོས་ཅིག་ང་བཅས་ལུ་བརྒྱུད་འཕྲིན་ཅིག་ག་དེ་སྦེ་འོངམ་མས་ཟེར་བ་ཅིན་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་ཐོ་བཀོད་འདི་ཏེ་ལོ་15་ཡན་ཆད་ཏེ་འབད་དགོཔ་སྦེ་ར་སླབ་སྟེ་ཏེ་སྨན་ཁབ་ལས་རིམ་འདི་18་ཀྱི་ཡར་ད་ཨིན་པས་ཟེར། ད་གཞན་མི་ཚུ་ལུ་ཏེ་གོ་སྐབས་ཅིག་ག་དེ་མེདཔ་འདྲས་ཟེར། ད་འདི་ ཚུ་ད་གཞུང་དང་གསོ་བའི་ལྷན་ཁག་ཁ་ཐུག་ལས་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས་ལགས། ད་ད་ལྟོ་ང་བཅས་ར་འཛམ་གླིང་ནང་འབད་བ་ཅིན་སྨན་ཁབ་མ་འདྲཝ་མ་འདྲཝ་ཧ་ལམ་བདུན་བརྒྱད་དེ་ཅིག་ཡོད་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་གཅིག་ཡོད། ཏེ་ང་བཅས་ར་ཨེསི་ཊ་ཛེ་ནེ་ཀ་ཀོ་བི་ཤིལཌ་ཟེར་མི་འདི་མས་ལགས། ད་ཨ་ནི་འདི་ཏེ་ད་ལོ་18་ཡར་ལྟབ་ལས་ཨིན་ལགས། ད་འདི་རུང་ང་བཅས་ཕའི་ཛར་ཟེར་མི་ད་རེས་ཡུ་ཨེསི་ལས་རོལ་ཨའུཊ་འབད་མི་འདི་འབད་བ་ཅིན་ཏེ་ལོ་18་མར་ལྟབ་འདི་གིས་སྦེ་16་ཡར་ལྟབ་འདི་གིས་སྦེ་རྐྱབ་བཏུབ་པས་ལགས། ཨ་ནི་འབདཝ་ད་ལུ་ཏེ་ད་རེས་ལོ་15་ཡར་ལྟབ་འདི་ང་བཅས་ལུ་ཐོ་བཀོད་གནང་ཟེར་མི་འདི་དེ་ཅིག་སྦེ་ང་བཅས་ཀྱིས་སྨན་འདི་ཐོབ་ཚུགས་པ་ཅིན་ལགས། ཏེ་ཨ་ནི་མི་ངོམ་ང་བཅས་ར་རྒྱལ་ཁབ་ནང་ག་དེམ་ཅིག་ཡོདཔ་ཨིན་ན་ཏེ་ང་བཅས་གསོ་བའི་ལྷན་ཁག་གིས་གྲ་སྒྲིག་འབད་ནི་གི་དོན་ལས་ཏེ་གནམ་མེད་ས་མེད་ཕན་ཐབས་སྦོམ་ཅིག་ཐོབ་པས་ལགས། ཨ་ནི་འབདཝ་ད་ལུ་ཏེ་དེ་ཅིག་སྦེ་ང་བཅས་ཕའི་ཛར་འདི་འོང་དགོ་པ་ཅིན་ཕའི་ཛར་འདི་ཐོབ་པ་ཅིན་ལགས། ད་བརྒྱ་ཆ་ཨ་ཙི་ཙི་འདི་ང་བཅས་ཀྱིས་ཏེ་ཀོ་ཝེགསི་ཕེ་སི་ལི་ཊི་ནང་ལས་ཐོབ་ལགས། ད་ཨ་ནི་ད་དེ་བ་ལྷགཔ་སྦེ་ཏེ་ང་བཅས་ར་ཉོ་དགོ་པ་ཅིན་ག་དེམ་ཅིག་ཉོ་དགོཔ་ཨིན་ན་ཏེ་ང་བཅས་ཨ་ནི་གྲ་སྒྲིག་འབད་ནི་ལུ་ཏེ་གནམ་མེད་ས་མེད་ཕན་པ་འོང་ནི་མས་ཟེར་ནི་འདི་གིས་ཏེ་ལོ་15་ཡར་ལྟབ་འདི་ང་བཅས་ལུ་ཐོ་བཀོད་གནང་ཟེར་མི་འདི་ཨ་ནི་ཟེར་ཞུ་ནི་ལགས། ལགས། ད་མ་པ་གོ་སྐབས་འདི་ད་ལྟོ་ཐད་ཀར་དུ་བཙུགས་ནི་གི་ཨ་ནི་བཟུམ་འདི་མེད་ལགས། མེད་སྨོ་ལགས། གོ་སྐབས་ལགས། ལགས། ད་ཅི་ལགས་ད་མང་ཤོས་ཅིག་གི་ད་ཐུགས་ཁ་ལུ་ལགས་ད་སྨན་ཁབ་འདི་ཐོབ་ཅི་ཟེར་བའི་སྒང་ལས་ད་དགའ་དགའཝ་སྦེ་ཏེ་འབད་ཆོགཔ་བཟུམ་སྦེ་གི་ད་ཚོར་སྣང་ད་ཕྲང་སྟེ་ར་ཞུ་དགོ། ཁྲོམ་ཁར་འགྱོ་དེ་འབད་རུང་ག་ཏེ་འགྱོ་དེ་ར་འབད་རུང་ད་ཧེ་མ་ག་ཨིནམ་བཟུམ་སྦེ་གི་གནས་སྟངས་འདི་དེ་སྦེ་ར་འགྱོ་དོ་བཟུམ་སྦེ་ར་ཚོར་དོ། ད་འདི་འབད་ཆོགཔ་མ་ཆོགཔ་ཅིག་ལགས། ལགས་ལགས། ད་སྨན་ཁབ་ཀྱི་ཕན་པ་སྦོམ་ཤོས་ཅིག་ར་ད་རེས་ཀྱི་བཙུགས་ནི་འདི་མེན་པར་ད་རེས་ཀྱི་བཙུགས་ནངས་པ་གནངས་ཚེ་གི་སེ་ཀེནཌ་ཌོསི་འདི་བཙུགས། དེ་ལས་ཧབ་ཏ་གཉིས་སྡོད་ཞིནམ་ལས་རྐྱངམ་ཅིག་ཏེ་ཁེ་ཕན་སྦོམ་འདི་ཨ་ནཱ་ཐོབ་ཟེར་ཞུ་ནི་ལགས། ད་ཨ་ནི་ཨ་ནཱ་ཚུན་ཚོད་འདི་ཏེ་ང་བཅས་ར་ཨ་རྟག་ར་གི་བཀག་ཐབས་ཀྱི་གཙོ་རིམ་སྒྲིག་བཞག་མི་འདི་ཚུ་ཏེ་མི་སེར་གྱིས་ག་དེ་དྲག་དྲག་ཅིག་ལག་ལེན་འཐབ་དགོ་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཁ་རས་འདི་མས། ལགཔ་འཁྱུ་ནི་འདི་མས། ས་ཏོ་བཞག་ནི་འདི་མས། འཛོམས་འཛོམས་རུབ་རུབ་མ་འབད་ནི་འདི་མས། དེ་བ་དེ་དང་འདྲཝ་སྦེ་ཟུར་བཞག་དང་ཨ་ནི་འདི་ཚུ་གི་གཙོ་རིམ་འདི་ཏེ་ང་བཅས་ནངས་པ་གནངས་ཚེ་ཧབ་ཏ་བདུན་ཕྲག་བརྒྱད་དང་12་ཀྱི་བར་ན་སེ་ཀེནཌ་ཌོསི་འདི་བཙུགས་ཚར་ཞིནམ་ལས་བརྒལ་ཏེ་འདི་ལུ་འགྱུར་བ་མི་འོང་ཟེར་ཞུ་ནི་ལགས། དེ་མེན་པ་ཅིན་འདི་ཚུན་ཚོད་འདི་ཏེ་ང་བཅས་ར་གི་གཙོ་རིམ་འདི་ཨ་རྟག་བཟུམ་སྦེ་ར་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ད་ཅི་ལགས་ང་བཅས་ཀྱིས་མང་ཤོས་ད་མ་པ་མིག་མཐོང་ལག་བཟུང་བཟུམ་སྦེ་ར་ཨིན་མས་ལགས། ད་སྨན་ཁབ་འདི་བཙུགས་ཞིནམ་ལས་ད་ག་ནི་འབད་ནི་མིན་འདུག་ཟེར་བའི་སྒང་ལས་ཏེ་རང་གི་ཁྱིམ་ནང་འགྱོ། ལ་ལུ་གིས་མདའ་གཞུ་འདི་འཐུ་བར། ལ་ལུ་གིས་རྐང་རྩེད་རྩེ་བར་འགྱོ་ཡི་ཟེར། ལ་ལུ་གིས་ཏེ་ཇིམ་ཟེར་ལུས་སྦྱོང་འབད་བར་འགྱོ་ཡི་ཟེར། ད་འདི་ཚུ་ལུ་ཡང་ཉེན་ཁ་ཅིག་མི་འོང་ག་ཟེར་ལགས། ཡང་དེ་སྦེ་ངལ་གསོ་ཅིག་དེ་ཅིག་ཆུ་ཚོད་ཨ་ནེམ་ཅིག་འབད་དགོ་ཟེར་མི་གི་ཡོད་ག་ལགས། མ་པ་མེད་ག་ལགས། ད་ངལ་གསོ་དེ་སྦེ་འདི་མིན་འདུག་ལགས། ད་ཨ་ནི་ད་ཨེག་སར་སའིཛ་རྐྱབ་ཚུགས་པ་ཅིན་ལུས་སྦྱོང་འབད་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ལགས། ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་གི་དོགས་པ་དེ་སྦེ་འདི་ཏེ་ད་ལྟོ་མི་རྗེ་ཁ་ཐུག་ལས་ཁ་གསལ་ཏོག་ཏོ་སྦེ་ར་མི་མང་ལུ་ཏེ་དེ་སྦེ་ར་ཏེ་གསུང་གནང་སྟེ་འདི་ཚུ་ཏེ་མ་པ་གཙོ་ཏེ་རང་གི་ག་ར་ཏེ་ཀོ་བིཌ་ཀྱི་ཏེ་སྒྲིག་གཞི་དང་འཁྲིལ་ཏེ་གི་སྦེ་ཏེ་དེ་སྦེ་མཛད་དཔ་འབད་བ་ཅིན་ཏེ་ཨ་ནེམ་ཅིག་སྦེ་སྟབས་བདེ་མ་བདེཝ་འདི་མེད་ཟེར་མས་ལགས། ད་ཅི་ལགས་མང་ཤོས་ཅིག་གིས་ད་རུང་ར་འདི་སྨན་འདི་གིས་ཁྲབ་མ་ཁྲབ་ཀྱི་དོན་ཚན་གུ་ར་འགྱོ་འབདཝ་ད་ལུ་ད་ད་ལྟོ་གི་ར་དེ་སྦེ་འབད་བ་ཅིན་ད་ད་རུང་ད་སྨན་ཁབ་གཉིས་པ་འདི་གནམ་མེད་ས་མེད་དེ་ལས་ཤུགས་ཚད་ལས་བརྒལ་ཏེ་ཡོདཔ་བཟུམ་སྦེ་ད་འདི་ག་དེ་སྦེ་བཙུགས་ན་མ་བཙུགས་ན་ཟེར་སྦེ་ད་རུང་ད་རེས་ལས་ར་འདི་ཨ་ནི་མ་བདེན་པའི་གི་གཏམ་འདི་ཡང་དར་ཁྱབ་འགྱོ་དེས་ལགས། ལགས་ལགས། ད་ང་བཅས་ཀྱི་ཧོངས་ལས་འདི་ད་སྨན་ཁབ་འགོ་དང་པ་འདི་བཙུགས་ད་པ་སྦེ་བཙུགས་ཏེ་གི་སྦེ་ཏེ་ཨ་ནི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་མགུ་ཏོ་ན་ནི་གྲོད་པ་རྐྱབ་ནི་ཨ་ནི་སྣ་ལུ་ན་ནི་འདི་ཚུ་འདི་ཏེ་སྨན་ཁབ་ག་ར་བཙུགས་རུང་དེ་སྦེ་ར་སྡོད་འོང་ཟེར་ཞུ་ནི་ལགས། ད་ནངས་པ་གནངས་ཚེ་གི་འདི་ཨ་ནི་སྦེ་ར་སྡོད་འོང་ཟེར་ཞུ་ནི་ལགས། ད་ལ་ལུ་ནང་ལུ་འདི་ལེགས་སོང་ལ་ལུ་ནང་འདི་མངམ་འོང་ལགས། ད་ཨ་ནི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་adverse events ཟེར་ཨ་ནི་མ་འཕྲོད་པའི་གི་རྟགས་མཚན་འདི་སྨོ་ལགས། མ་འཕྲོད་པའི་གི་རྟགས་མཚན་འདི་འབད་བ་ཅིན་ཏེ་ད་ལྟོ་རུང་ཕྱི་ཁ་གི་མཁས་མཆོག་འདི་ཚུ་གིས་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་ལོ་གཞོནམ་ནང་འོང་མི་ཏེ་རྒན་རྒས་རྒན་རྒས་ནང་གནམ་མེད་ས་མེད་མི་འོང་མས་ལགས། མེད་ཟེར་མས་ལགས། རྒན་རྒས་རྒན་རྒས་ནང་གནམ་མེད་ས་མེད་མི་འོང་ཟེར། ད་ཨ་ནི་དང་འདྲཝ་སྦེ་ང་བཅས་ར་ད་རེས་ནཱ་ང་བཅས་ར་རྒྱལ་ཁབ་ནང་ལུ་མི་ཧ་ལམ་འབུམ་གཅིག་དང་འབུམ་གཉིས་དང་སྟོང་ཕྲག་70་དེ་ཅིག་བཙུགས་བལྟཝ་འབདཝ་ད་ཏེ་མང་ཤོས་རྒན་རྒས་རྒན་རྒས་ནང་གནམ་མེད་ས་མེད་མི་འོང་མས་ལགས། ད་ཨ་ནི་འབདཝ་ད་ད་ང་བཅས་གསོ་བའི་ལྷན་ཁག་གི་ཧོངས་ལས་འདི་ཏེ་ང་བཅས་མི་སེར་ལུ་གསོལ་འདེབས་ཅིག་འདི་ཏེ་ད་ལོ་70་སྦེ་སྒྲིང་སྒྲིང་ཡོད་འབད་བ་ཅིན་བྱོན་གནང་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་འདི་ཕུལ་འོང་ཟེར། ད་རེས་ཁ་ཙ་དང་ད་རེས་བལྟཝ་ད་ད་རེས་ཨ་ཙི་ཉུང་སུ་ཅིག་མས་ལགས། ལགས། ད་མི་འདི་ཚུ་གིས་ཡང་ཟ་ཁ་སྒུག་སྡོདཔ་ཨིན་ན་ཡང་ནངས་པ་གནངས་ཚེ་ད་ཉིནམ་བདུན་དེ་ཅིག་འདུག། ཕི་ནཱ་ལུ་བཅར་ནི་ད་རེས་ཁེལ་མི་ཟེར་ཨ་ནི་སྦེ་སྡོད་དོ་ཨིན་ན་མ་ཤེས་ལགས། ད་མང་ཤོས་ཅིག་སའིཊ་ནང་ལུ་མི་གནམ་མེད་ས་མེད་མ་འོང་མས་ལགས་ད་རེས། ད་ཨ་ནི་སྦེ་འབདཝ་ད་ང་བཅས་ཀྱི་ཧོངས་ལས་འདི་ད་གསོལ་འདེབས་ཅིག་འདི་ག་དེ་དྲག་དྲག་ཧ་སག་བྱོན་གནང་ཟེར་ཞུ་དོ་ལགས། ལགས། ད་ནཱ་ཧ་སག་བྱོན་སྦེ་ཏེ་ཧ་སག་བཞེས་ད་པ་ཅིན་ཏེ་ང་བཅས་ཨ་ནི་གསོ་བའི་གི་ལས་བྱེདཔ་འདི་དོ་རུང་ཡོད་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མི་ང་བཅས་ར་ དབང་པོ་ལུ་ཐོ་ཕོག་མི་གི་མི་ངོམ་འདི་ཚུ་ལ་ལུ་གནམ་མེད་ས་མེད་སྟབས་མ་བདེ་བར་ཁྱིམ་ནང་ལུ་ཏེ་སྤར་མ་ཚུགས་པར་ལམ་འགྱོ་མ་ཚུགས་པར་ཡོད་མི་གི་མི་འདི་ཚུ་ལུ་ཞབས་ཏོག་ཕུལ་ནི་གི་ཡོད། ད་ཨ་ནི་འབདཝ་ད་ད་ལྟོ་ཨ་ནི་འདི་ཚུ་ལུ་ཞབས་ཏོག་ཕུལ་མ་ཚུགས། ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ར་གིས་ཨ་ནི་ལས་རིམ་འདི་མཇུག་བསྡུ་དགོ་པས་ཟེར་ལགས། ཏེ་ང་བཅས་མི་སེར་གྱིས་ཕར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 ་ཕུལ་སྡོདཔ་ཤབ་ད་ཏེ་ང་བཅས་གསོ་བའི་ལས་བྱེདཔ་འདི་ཡར་ཚུར་མི་མ་འོང་འབདཝ་ད་ཡང་ཏེ་དུས་ཚོད་གནམ་མེད་ས་མེད་བར་ཐོ་འགྱོཝ་མས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཧོངས་ལས་ཀྱི་གསོལ་འདེབས་འདི་མི་འདི་ཚུ་ག་དེ་དྲག་དྲག་ཅིག་ཏེ་མཇུག་ར་སྒུག་སྡོད་མ་བཞུགས་པར་ཏེ་ག་དེ་དྲག་དྲག་ཅིག་ད་ཧ་སག་བྱོན་གནང་ཟེར་ཞུ་དོ་ལགས། ལགས། ད་ཅི་འདི་ལགས། ད་མང་ཤོས་ཅིག་ཏེ་འདི་ལྟ་བུ་ན་བུ་ཞུ་དོ་བཟུམ་སྦེ་ར་ཨིན་མས་ལགས། ད་ཏེ་རང་སྨན་བཅོས་ནང་ལུ་ཏེ་གཙོ་བསྟེན་ཏེ་ལྟོ་བ་མ་སྨན་བཟའ་དགོ་པའི་གི་ནདཔ་ལེ་ཤ་ཅིག་འབདཝ་ད་ལུ་མང་ཤོས་ཅིག་གིས་ཅིག་དོགས་པ་ཅིག་འདི་མེན་ན་ཟེར་ལགས། ད་གསོ་བའི་ལྷན་ཁག་ཁ་ཐུག་ལས་ད་མི་རྗེ་བློན་ཆེན་ཁ་ཐུག་ལས་ད་ཧ་ལམ་ད་ག་ནད་ག་ཅི་བཟུམ་ཅིག་ཡོད་དེ་ར་འབད་རུང་ཨ་ནི་སྨན་ཁབ་འདི་གིས་བཙུགས་པ་གིས་ཏེ་གནོད་པ་མེདཔ་བཟུམ་སྦེ་གི་ར་ཞལ་ལས་ཏེ་དེ་སྦེ་ར་གསུངས་ཏེ་ཨིན་དེ་ར་འབད་རུང་རང་རང་སོ་སོ་གི་དོགས་པ་འབདཝ་ད་ལ་ལུ་ཏེ་མི་ན་བུ་ན་བུ་སྨན་བཞེས་དགོ་པས། ཏེ་ལ་ལུ་གིས་ཏེ་གཟུགས་ཁ་ལུ་ཏེ་ད་རུང་འདྲཝ་མ་འདྲཝ་གི་ནད་གཞི་ལེ་ཤ་ཡོད་པས། ད་ཨ་ནི་ཚུ་གི་དོན་ལུ་ཧིང་སངས་ས་ཅིག་ཨ་ནི་ཅིག་གསུང་གནང་བ་ཅིན་ཟེར་ལགས། ལགས་ལགས། ད་ང་བཅས་ར་སྤྱིར་བཏང་གི་ང་བཅས་ཀྱི་ད་ལྟོ་ཚུན་ཚོད་མི་ཧ་ལམ་འབུམ་4་དང་སྟོང་ཕྲག་80་དེ་ཅིག་ཐོ་བཀོད་མི་གི་ནང་ལས་ལགས། ཨ་ནི་ནང་ལས་གཟིགས་པ་ཅིན་མང་ཤོས་ད་ཨིང་སྐད་ནང་འབད་བ་ཅིན་ཀོ་མོར་བི་ཌི་ཊིས་ཟེར་གསུང་མི་འདི་མས་སྨོ་ལགས། ཧེ་མ་ལས་ར་ནད་གཞི་ཡོད་མི་འབད་བ་ཅིན་མང་ཤོས་ཅིག་ཏེ་བརྒྱ་ཆ་50་ལྷགཔ་ཅིག་ར་ང་བཅས་ར་ཨ་ནི་ཁྲག་ཤུགས་ཀྱི་ནད་གཞི་འདི་མས་ལགས། སྟབས་མ་བདེཝ་སྦོམ་ཤོས་འདི་ར་ཁྲག་ཤུགས་ཀྱི་ནད་གཞི་འདི་མས། དེ་དང་འདྲཝ་སྦེ་ཏེ་ང་བཅས་གཅིན་སྙི་གི་ནད་གཞི་འདི་མས་ལགས། ཏེ་ཌའི་བི་ཊིས་འདི་དང་ཧའི་པར་ཊེན་ཤཱན་འདི་མས་ལགས། ད་ཨ་ནི་འདི་ཚུ་ཡང་ད་ང་བཅས་ར་འབད་ད་ང་བཅས་ཧོངས་ལས་འབད་བ་ཅིན་བརྒྱ་ཆ་ཧ་ལམ་བརྒྱ་ཆ་50་ལྷགཔ་ཅིག་བཙུགས་ཚར་ཡི་ལགས། དེ་ནང་ལས་ཏེ་སྟབས་མ་བདེཝ་ག་ནི་མ་ཐོན་ཟེར་ཞུ་ནི་ལགས། ད་ཀེན་སར་གྱི་ནད་གཞི་ཡོད་མི་ལོ་ནད་གཞི་ཏེ་ཨོ་ཊོ་ཨི་མིའུན་ཌི་ཟིས་ཡོད་མི་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཕར་ཝེག་སི་ནེ་ཤཱན་ཁབ་རྐྱབ་སའི་གི་ས་གོ་ནང་ལུ་ཌོག་ཊར་བཙུགས་བཞག་ནི་འདི་གིས་ཏེ་ཁོང་གིས་དབྱེ་ཞིབ་འབད་འབད་རུང་ག་ར་མ་བཏུབ་ག་ནི་མེད་ནི་འདི་གིས་ཁོང་གིས་བཙུགས་སྦེ་དེ་ནང་ལས་ད་ལྟོ་སྟབས་མ་བདེཝ་ག་ནི་མ་ཐོན་ཟེར་ཞུ་ནི་ལགས། ད་མང་ཤོས་ཅིག་ར་ནད་མང་ཤོས་ཅིག་ར་ཏེ་ཨ་ནི་མས་ལགས། གཅིན་སྙི་དང་ནད་གཞི་དང་ཁྲག་ཤུགས་ཀྱི་ནད་གཞི་འདི། ཏེ་ཨ་ནི་ལས་ག་ནི་ད་ལྟོ་ཚུན་ཚོད་བཙུགས་མི་ནང་ལས་བརྒྱ་ཆ་50་དེ་ཅིག་ཡར་སོ་ཡི། དེ་ནང་ལས་སྟབས་མ་བདེཝ་ག་ནི་མ་ཐོན་ཟེར་ཞུ་ནི། ལགས་སོ་ལགས། ད་ཅི་མི་རྗེ་ལགས། ཏེ་ད་རེས་ང་བཅས་ཀྱི་ད་ནཱ་གསོ་བའི་ལྷན་ཁག་གི་ཡོངས་འབྲེལ་དང་ཏེ་མི་རྗེ་གི་ཏེ་གདོང་དེབ་ཕེསི་བུཀ་ནང་ལས་ཕར་དེ་སྦེ་བལྟ་འབདཝ་ད་ལུ་ད་རེས་མི་རྗེ་གི་འགོ་འདྲེན་གྱི་ཐོག་ལས་འབདཝ་ད་ལུ་རྫོང་ཁག་20་གི་རྫོང་བདག་དང་གཅིག་ཁར་ལུ་གློག་རིག་ཡོངས་འབྲེལ་ཏེ་ཛུམ་གྱི་ཐོག་ལས་སྦེ་དེ་སྦེ་གསུང་གྲོས་ཅིག་ཕུལ་ཏེ་བསམ་འཆར་འདི་ཚུ་སྟབས་བདེ་མ་བདེཝ་བརྗེ་སོར་ཅིག་ཕུལ་འབདཝ་ད་ད་རྫོང་ཁག་སོ་སོ་ཚུ་ནང་ལས་ད་ག་ར་ཁྲོ་ཧ་ལམ་འདྲ་སུ་ཅིག་སྦེ་མས་ག། དེ་ནང་ལས་ད་ཉམས་མྱོང་འབད་རུང་སྟབས་བདེ་མ་བདེཝ་འདི་ཚུ་ག་དེ་སྦེ་འདུག་ལགས་ཤེས་ནི་གི་ལགས། ལགས་ལགས། ད་ཨ་ནི་རུང་གོ་སྐབས་སྦོམ་ཅིག་མས་ལགས། ང་དྲག་ཤོས་རྫོང་བདག་འདི་ཚུ་ལུ་ཞུ་སྦེ་ཨིན་ལགས། ད་ང་བཅས་ད་ལྟོ་ཚུན་ཚོད་གསོ་བའི་ལྷན་ཁག་གིས་ཕྱག་ལཱ་གནང་ཚུགས་མི་འདི་ཏེ་ཁོང་གི་རྒྱབ་སྐྱོར་རྫོང་ཁག་ནང་ལུ་ཏེ་ཁོང་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་། དེ་ནང་ཅིག་ཨིན་ལགས། ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ཏེ་ཕྱག་ལཱ་མ་ཧེ་བཟུམ་ཅིག་མཛད་འབད་ནི་འདི་གིས་ཏེ་ང་བཅས་ག་དེ་འབད་རུང་ར་ད་རེས་ང་བཅས་གསོ་བའི་ལྷན་ཁག་གིས་ག་ཅི་ར་འབད་རུང་ར་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་མི་འདི་ཁོང་ལུ་ཨིན་ལགས། ཁོང་གི་བཀའ་དྲིན་ཨིན་ཟེར་ཞུ་ནི་སོ། ང་བཅས་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ལགས་ཁོང་ལུ། ད་འདི་དང་འདྲཝ་སྦེ་སྟབས་བདེཝ་མ་བདེཝ་འདི་མང་ཤོས་ཅིག་ང་བཅས་ར་ནཱ་གི་དང་ཕར་གྱི་འདི་ཧ་ལམ་འདྲ་སུ་ཅིག་ར་ཨིན་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ལུ་སྟབས་མ་བདེཝ་སྦོམ་ཤོས་ཅིག་ར་ང་བཅས་ར་གསོ་བའི་གི་ལས་བྱེདཔ་མ་ལང་མི་གི་སྟབས་མ་བདེཝ་ཨིན་ལགས། ག་ཅི་སྨོ་ཟེར་བ་ཅིན་ས་གོ་མང་ཤོས་ནང་ལུ་གསོ་བའི་གི་ལས་བྱེདཔ་གནམ་མེད་ས་མེད་མེད། ང་བཅས་ནཱ་ཡོད་ཚད་ཅིག་ག་ར་ཕར་ཕིལཌ་ནང་བཏང་སྟེ་གིས་འབད་རུང་ར་ད་མ་ལངམ་སྦེ་སྦེ་ཨ་ནི་གི་སྟབས་མ་བདེཝ་ཨ་ནི་ཅིག་འདུག་ཟེར་ཞུ་ནི་ལགས། ད་དེ་རུང་དྲག་ཤོས་རྫོང་བདག་འདི་ཚུ་རྫོང་ཁག་རང་རང་གི་རྫོང་བདག་རྫོང་ཁག་བལྟ་ཡི་བལྟ་ཡི་སྦེ་རྫོང་ཁག་མ་འདྲཝ་མ་འདྲཝ་རང་གི་བལྟ་ཡི་ས་གོ་བལྟ་ཡི་བལྟ་ཡི་ར་ཏེ་ཁོང་གིས་ཏེ་འཆར་གཞི་དང་ལས་རིམ་འདི་ཚུ་ཏེ་སོ་ཡི་སོ་ཡི་སྦེ་སྒྲིག་སྟེ་གིས་འདུག། ཏེ་ཨ་ནི་གི་ཧོངས་ལས་ཏེ་དེ་བ་ལྷགཔ་སྦེ་རྒྱབ་སྐྱོར་དགོ་པ་ཅིན་ཏེ་ང་བཅས་ར་ང་ར་ནཱ་གི་གསོ་བའི་ལྷན་ཁག་ནང་གི་ཨེག་ཛི་ཀིའུ་ཊིབ་འདི་ཚུ་ཡང་ཏེ་ག་ར་རྫོང་ཁག་གཉིས་གཉིས་ནང་ལུ་རེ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 ་བཏང་སྟེ་གིས་སྦེ་ཡོད་ལགས། ཏེ་ཁོང་གིས་རྒྱབ་སྐྱོར་ག་དེ་དྲག་དྲག་ཅིག་ཏེ་ང་བཅས་ར་དྲག་ཤོས་རྫོང་བདག་འདི་ཚུ་ལུ་ཕུལ་གནང་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་རྫོང་ཁག་ནང་ལས་ཕར་ད་ལྟོ་འདི་ཧ་ལམ་ལེགས་ཤོམ་སྦེ་ར་འགྱོ་དོ་བཟུམ་སྦེ་ར་ཚོར་ཡི་ལགས། ང་བཅས་ར་རྫོང་ཁག་དྲུག་འདུག། ད་རེས་ཉིནམ་གསུམ་འབདཝ་ད་ལུ་རྫོང་ཁག་དྲུག་འབད་བ་ཅིན་བརྒྱ་ཆ་50་ལས་མར་བཏབ་སྟེ་གིས་ཨིན་མས། རྫོང་ཁག་དྲུག་འབད་བ་ཅིན་བསམ་རྩེ་སྤ་རོ་དར་དཀར་ན་ཀྲོང་གསར་དེ་ལས་ལྷུན་རྩེ་བཀྲ་ཤིས་གཡང་རྩེ་འབད་བ་ཅིན་བརྒྱ་ཆ་50་ལས་མར་བཏབ་ལས་བརྒལ་འབད་མ་ཚུགས་པས། ཏེ་དྲག་ཤོས་50་དང་60་གི་བར་ན་འབད་བ་ཅིན་རྫོང་ཁག་ཧ་ལམ་རྫོང་ཁག་བདུན་དེ་ཅིག་གིས་ཐོབ་ནུག་ལགས། ཨ་ནི་འབད་བ་ཅིན་ཆུ་ཁ་རྩི་རང་སྤུ་ན་ཁ་བུམ་ཐང་མོང་སྒར་བཀྲ་ཤིས་སྒང་གསུམ་རྫོང་ཁག་གིས་འབད་བ་ཅིན་རུང་ཧ་ལམ་བརྒྱ་ཆ་50་དང་60་གི་བར་ན་ཉིནམ་གསུམ་ནང་ལུ་འབད་ཚར་ནུག་ལགས། ད་བརྒྱ་ཆ་60་བ་འདི་མངམ་འདི་ཧ་ལམ་ང་བཅས་རྫོང་ཁག་བདུན་དེ་ཅིག་གིས་འབད་ནུག་ལགས། ཧཱ་ཨིན་མས་ཐིམ་ཕུག་ཨིན་མས་མགར་ས་གསར་སྤང་དབང་འདུས་གཞལམ་སྒང་པདྨ་དགའ་ཚལ་གྱིས་འབད་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ཁོང་གིས་རུང་གནམ་མེད་ས་མེད་ད་རེས་གནམ་མེད་ས་མེད་རྩ་འགེངས་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མི་རྗེ་ད་ང་ར་གིས་མང་ཤོས་ཅིག་དྲི་བ་ཞུ་བ་འདི་ད་མང་ཤོས་ཏེ་དང་པ་ད་མི་རྗེ་ཁྱོད་ར་ཡང་ཏེ་མི་མང་གསོ་བའི་གི་མཁས་མཆོག་ཅིག་འབདཝ་ད་ལུ་ད་ད་རེས་ཀྱི་སྨན་ཁབ་དང་འབྲེལ་ཏེ་གིས་འབདཝ་ད་ལུ་ཏེ་སྤྱིར་བཏང་མི་མང་ལུ་ཞུ་ནི་བཅའ་སྒྲིག་ག་ཅི་ར་ཡོད་རུང་ལགས། ང་ར་གི་དྲི་བ་གིས་མེན་པར་འབད་ཞིན་ན་ནཱ་ལས། ལགས་ལགས། ད་ང་རའི་གི་ཧོངས་ལས་འདི་མི་སེར་ལུ་གསལ་འདེབས་ཨིན་ལགས། དང་པ་ར་ཏེ་ཨ་ནི་མཇུག་གི་ལས་རིམ་འདི་ང་བཅས་ཀྱིས་མ་པ་གསོ་བའི་ལས་ཁུངས་གསོ་བའི་ལྷན་ཁག་ནང་ལས་འདི་ད་ང་བཅས་ཀྱིས་ཉིནམ་བདུན་གྱི་ནང་འཁོད་ནང་རྐྱབ་ནི་ཟེར་འགྱོ་ཡི་པ་ལགས། ཨ་ནི་འབདཝ་ད་མ་པ་ཨིན་ནི་འདི་ཉིནམ་བདུན་ར་ཨིན་ལགས། ཏེ་ག་དེ་དྲག་དྲག་ཅིག་ཏེ་མགྱོགས་པ་འོང་ཚུགས་པ་ཅིན་ཏེ་ང་བཅས་ཀྱི་གསོ་བའི་ལས་བྱེདཔ་གནམ་མེད་ས་མེད་མེད་འབད་ནི་འདི་གིས་ཏེ་ཡོད་མི་འདི་ང་བཅས་ཀྱིས་ཨ་ཙི་ལེགས་ཤོམ་སྦེ་ཨིང་སྐད་ནང་འབད་བ་ཅིན་ཨེ་ཕི་ཤེནཊ་ལི་ཡུ་ཊི་ལའིཛ་འབད་ཚུགས་པས་ཟེར་ལགས། ཨ་ནི་འབད་ནི་འདི་གིས་ཏེ་མི་སེར་ག་དེ་ད་སྟབས་མ་བདེཝ་འདི་ཡོད་ལགས། དེ་འབད་རུང་ར་ཏེ་ཨ་ཙི་མགྱོགས་པ་ཧ་སག་བྱོན་ཏེ་གིས་སྦེ་ཏེ་ཞབས་ཏོག་འདི་ལེན་གནང་ཟེར་ཞུ་དོ་ལགས། ད་གཉིས་པ་འདི་ད་ཅི་མང་ཤོས་ཅིག་ད་ལ་ལུ་ཨ་ལུ་ཁབ་ནཱ་རྐྱབ་ཕར་ཕྱི་ཁར་འགྱོ་ནི་སར་ཊི་ཕི་ཀེཊ་དགོ་པས་ཏེ་ཡིག་ཐོག་དགོ་པས་ཟེར་ཨ་ནི་བཟུམ་གྱི་ལོ་རྒྱུས་ཅིག་མང་ཤོས་ཅིག་མ་པ་རྫོང་ཁག་ནང་ལས་ཐོན་ཏེ་ལགས། ད་ཅི་ང་དང་ཚོགས་འདུ་འདི་ཚུ་དང་གཅིག་ཁར་ཞལ་འཛོམས་འབད་འབདཝ་ད་ད་ཨ་ནི་འདི་ང་བཅས་ཏེ་མི་སེར་ལུ་ཏེ་ང་བཅས་ཚ་གྱང་མ་ལང་ཟེར་ཞུ་ནི་ལགས། ད་ལྟོ་ང་བཅས་བྷུ་ཊཱན་ཝེག་སིན་སིས་ཊམ་ཟེར་མི་འདི་ནང་ལུ་རང་གི་ངོ་སྤྲོད་ལག་ཁྱེར་འདི་བཙུགསཔ་ཅིག་ཏེ་འདི་ནང་ལས་ཐོན་འོང་ལགས། ཁྱོད་ཏ་རིག་ཨ་ནེམ་ཅིག་ནང་ལུ་ཏེ་ང་བཅས་ཀྱི་ཝེག་སིན་ཁབ་ཨ་ནི་འདི་ཏེ་དུས་ཚོད་ཨ་ནེམ་ཅིག་ནང་ལུ་རྐྱབ་ནུག། ཏེ་ད་ནངས་པ་གནངས་ཚེ་གི་འདི་ནམ་ཨིན་ན་ཨ་ནི་འདི་ག་ར་སྤྲོད་སྦེ་ཏེ་རང་གི་ཀམ་པིའུ་ཊར་གྱི་ཐོག་ལས་པི་རིནཊ་འབད་ཚུགས་ཟེར་ཞུ་ནི་ལགས། ད་འདི་པི་རིནཊ་འབད་མ་ཚུགསཔ་འདི་གིས་འབད་བ་ཅིན་ཏེ་རང་གི་རྫོང་ཁག་གི་CC་གི་ཀོ་མིའུ་ནི་ཊི་སེན་ཊར་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་ཏེ་ང་བཅས་ཀྱིས་དཔའ་བཅམ་དོ་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཨ་ནི་གིས་གནམ་མེད་ས་མེད་ཚ་གྱང་བཞེས་མི་དགོ་ཟེར་ཞུ་ནི་ལགས། ཨ་ནི་སར་ཊི་ཕི་ཀེཊ་འདི་ང་བཅས་ཀྱིས་མགྱོགས་པ་ཉིནམ་གཅིག་གཉིས་ཀྱི་ནང་འཁོད་ནང་ར་ང་བཅས་ཀྱིས་སིས་ཊམ་ནང་བཙུགས་ཏེ་གིས་སྦེ་གསོ་བའི་ལྷན་ཁག་དང་གཅིག་ཁར་ག་ནི་འབྲེལ་བ་འབད་མི་དགོ་ལགས། རང་གི་ཡིག་ཐོག་གི་ནང་ལས་དེ་ཚེ་ཡིག་ཐོག་བཀལ་མི་འདི་གིས་སིས་ཊམ་ནང་ར་འགྱོ་ཡི་འཕྲོ་ལས་ཏེ་འདི་ནང་ལས་ར་ཏེ་ང་བཅས་ཀྱིས་པི་རིནཊ་འབད་སྦེ་ཏེ་ཕུལ་ཚུགས་ཟེར་ཞུ་ནི་ལགས། ད་མཇུག་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ལོ་70་ལས་ཡར་ལྟབ་སྦེ་འབད་དེ་འབདཝ་སྒྲིང་སྒྲིང་ཡོད། ཏེ་སྤར་ཚུགསཔ་འགྱོ་ཚུགསཔ་འབད་བ་ཅིན་ཏེ་ག་དེ་དྲག་དྲག་ཅིག་ཏེ་ད་ལྟོ་ང་བཅས་ཝེག་སི་ནེ་ཤཱན་སའིཊ་ནང་ལུ་བྱོན་ཏེ་གིས་སྦེ་ཏེ་ང་བཅས་ཀྱི་ཞབས་ཏོག་འདི་སྨན་ཁབ་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་གནང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རེས་མི་རྗེ་གསོ་བའི་བློན་པོ་གི་ཁ་ཐུག་ལས་ལགས། ཏེ་ང་བཅས་ར་གི་མི་སེར་མང་ཤོས་ཅིག་གི་སེམས་ཁ་ལུ་དོགས་པ་ཡོད་མི་ཚུ་མ་བཏུབ་བཏུབ་སྦེ་ར་ཏེ་ག་ར་སེལ་སོང་འོང་མནོ་བའི་གི་རེ་བ་དང་ཏེ་རང་གི་ཁ་ཐུག་ལས་ཏེ་རང་གི་འཆམ་མཐུན་འབད་རུང་ཏེ་ནང་མི་བཟའ་ཚང་འབད་རུང་ཏེ་མི་སྡེ་འབད་རུང་ཁྱིམ་ཚང་འབད་རུང་ཏེ་འདི་ཚུ་ཏེ་བརྡ་དོན་འདི་ཚུ་ཏེ་ཚུལ་མཐུན་ལཱ་ཁག་ཨིན་པས། ཏེ་རང་གིས་ཏེ་དེ་སྦེ་སྤེལ་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ང་རའི་ཁ་ཐུག་ལས་མི་རྗེ་དང་གཅིག་ཁར་ལུ་ཏེ་ཁ་མཆུ་བའི་གཏམ་བཟུམ་ཅིག་ཨིན་མས། ཏེ་ག་ར་གིས་བདུན་ཕྲག་གཅིག་ཨིན་ཟེར་བའི་སྒང་ལས་གོ་སྐབས་ལེ་ཤ་འདུག་ཟེར་ཏེ་གིས་སྦེ་དུས་ཚོད་གནང་སྟེ་གིས་སྦེ་མ་བཞུགས་པར་འབད་ཞིན་ན་ཏེ་ག་དེ་ཅིག་མགྱོགས་མགྱོགས་ཅིག་འོང་ཚུགསཔ་འདྲཝ་ཅིག་འབད་བ་ཅིན་དང་པ་མི་རྗེ་གིས་ཏེ་གསུངས་དོ་བཟུམ་སྦེ་ར་གསོ་བའི་ལས་བྱེདཔ་ཚུ་ལུ་ཡང་ཕན་ཐོགས་ནི་མས། གཉིས་པ་འདི་སློབ་གྲྭ་མང་ཧེ་ཟེར་ཅིག་ས་གོ་འདི་སྨན་ཁབ་ཀྱི་ལག་ལེན་འཐབ་འབདཝ་ད་སློབ་གྲྭའི་སློབ་ཕྲུག་ཚུ་ཡང་དུས་ཚོད་ཁར་འགྱོ་ཚུགས་ནི་མས། ཨ་ནི་འབདཝ་ད་ག་ར་ལུ་ཏེ་ཕན་ཐབས་ཆེཝ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་ཏེ་མགྱོགས་སུ་ཅིག་སྦེ་བྱོན་ཏེ་སྦེ་འབད་བ་ཅིན་ཏེ་ང་བཅས་དུས་ཚོད་ཐུང་ཀུ་ཅིག་གི་ནང་ལུ་ག་ར་དམིགས་གཏད་གྲུབ་ནི་མས་ལགས། དུས་ཚོད་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་ཏེ་མི་རྗེ་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ལྟོ་རྫོང་ཁ་ནང་མ་ཚུད་མི་ཚུ་ཨིང་སྐད་ནང་འཕྲོ་མཐུད་དེ་གིས་ར་ཕུལ་འོང་། དེ་ནང་ལུ་གཟིགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། བཀའ་དྲིན་ཆེ།